བཟང་པོ། ད་རིས་ང་བཅས་པར་ལེན་མ་ཚད་ཅིག་ཐང་གུ་ནང་གི་པར་འདི་འབྲི་བའི་སྐབས་ལུ་དང་པ་ང་ར་ཡར་ད་པ་ཡར་ལས་མར་ལོག་འོང་ནི། ཟུར་ཁར་བལྟ་སྟེ་སེར་ཀྲག་སྦེ་ཁ་མར་བལྟ་བ་ནི། དེ་ལས་དོ་རུང་ཡར་ད་མ་ནི་ཐིག་གུ་བཀལ་ནི། ཝ། ཡར་ད་གི་མགུ་ཏོ་ཕྱེད་ཀ་མར་འོང་གི་གཤམ་འདི་ཨ་ཙི་སྦོམ་སྦོམ་སུ་བཅུག། དེ་ལས་ཁ་མར་བལྟ་སེར་ཀྲག་སྦེ། ཝ། ཧ་ཅི་ཏེ་ཡར་ད་པ་ཟུར་ཁར་བལྟ་སྟེ་སེར་ཀྲག་མར་བལྟ་ནི། དེ་ལས་སེར་ཀྲག་སྦེ་ཁ་མར་བལྟ་ནི། ཡར་ལུ་ཐིག་གུ་བཀལ་ནི། ཝ། ཧ་ཏེ་པར་འདི་ནང་ཅོག་ར་ཅིག་ཡར་ད་པ་ཟུར་ཁར་བལྟ་སྟེ་སེར་ཀྲག་སྦེ་འོང་ནི། དེ་ལས་སེར་ཀྲག་སྦེ་ཁ་མར་བལྟ་བབ་ནི། མར་ད་བྲིས་ཞིནམ་ཡར་ད་ལོག་ཐིག་གུ་བཀལ་ཞིནམ་སྦེ་དོ་རུང་ལོག་སྟེ་ར་ཏེ་ནང་ན་ཁ་ད་སེར་ཀྲག་སྦེ་མར་བྲིས་ནི། ཧ་ཟེར། པར་བཟུམ་སྦེ་ར་ཡར་ད་གི་མགུ་ཏོ་གཉིས་དང་མར་འོང་གི་མཇུག་གཉིས་ཀྱི་གཤམ་ཅོག་ཅིག་སྦེ་བཏོན་ནི་གུ། དོ་རུང་ཧ་ཅི་ཏེ་ཟུར་ཁར་བལྟ་སྟེ་འབག་ནི། ཁ་མར་ད་སེར་ཀྲག་བབ་ནི། དེ་ལས་ཡར་ད་ཐིག་གུ་བཀལ་ནི། དོ་རུང་ལོག་སྟེ་ཡར་བབ་ནི། ཧ། པར་འདི་འབྲི་བའི་སྐབས་ལུ་དང་པ་ཕར་ད་ཕྲང་སྟེ་འབག་ནི། ལོག་སྟེ་ནཱ་འབོ། བྲིས་ཞིནམ་སྦེ་ནཱ་མ་ལྷོདཔ་ཅིག་རྩ་བ་ལས་ཁ་མར་ད་འབག་ནི། ཁ་ཐུག་ནི། དེ་ལས་ཨ་ནཱ་ལས་ཨ་ཙི་ཙི་ནཱ་ཨེན་སུ་བཅུག་སྟེ་སེར་ཀྲག་སྦེ་ཁ་མར་ད་འབག་ནི། དེ་ལས་ལོག་སྟེ་ནཱ་ཐིག་གུ་བཀལ་ནི། ཝ། ཧ་ཅི་ཏེ་ཟུར་ཁར་བལྟ་བ་ལོག་ནཱ་འོང་ནི། ཐིག་ཚུ་མ་ལྷོདཔ་ཅིག་ར་མར་ད་སེར་ཀྲག་སྦེ་ཟུར་ཁར་བལྟ་བབ་ནི། དེ་ལས་དོ་རུང་སེར་ཀྲག་སྦེ་ཁ་མར་ད་བབ་ཁ་མར་ད་བྲིས་ནི། ལོག་སྟེ་ཡར་ཐིག་གུ་བཀལ་ནི། ཝ། མ་འདི་ཧ་ལམ་ན་གི་མགུ་ཏོ་བཟུམ་ཨིན། མར་ལས་ཡར་ད་པ་ལོག་སྟེ་མར་ད་ཏིག་ཕྲང་བྲིས་ཞིནམ་དེ་ལས་ན་བཟུམ་སྦེ་པད་ཀོ་བཀལ་ནི། བྲིས་ཞིནམ་ལས་ཕྲང་མར་མ་བཏོག་པར་སེར་ཀྲག་སྦེ་ཟུར་ཁར་བལྟ་སྟེ་འོང་ནི། ཨ་ནཱ་ལས་ཕྱེད་ཀ་ཙམ་མར་རིམ་བཞག། ལོག་སྟེ་ཡར་ཐིག་གུ་བཀལ་ནི། མར་དོ་རུང་ཧ་ཅི་ཏེ་མར་ལས་ཡར་ད་པ་མར་ད་ཕྲང་སྟེ་བྲིས་ནི། ན་བཟུམ་སྦེ་ཨ་ནི་པད་ཀོ་བཀལ་ནི། བྲིས། དེ་ལས་སེར་ཀྲག་མར་ཟུར་ཁར་བབ། ཨ་ནི་ཨ་ནི་ཟེར་བའི་མི་བཞག་གོ། ཡར་ད་ཐིག་མར་ཟེར།